རྒྱང་མཐོང་གཟིགས་བཞུགས་མི་དང་ཏེ་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་གྱི་ལས་རིམ་ག་ཅི་བཟུམ་ར་ཨིན་རུང་ཏེ་ཡུན་བརྟན་གྱི་གཞི་རྩ་ལུ་གཞི་བཞག་སྟེ་གི་སྦེ་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་སྦེ་ཏེ་རྒྱལ་ཁབ་ནང་ལུ་ལགས་ཡུན་བརྟན་གྱི་ལྟ་བཤལ་འདི་ཡར་དྲག་གཏང་ནི་གི་དོན་ལུ་ལགས་མི་སྡེ་དང་ལམ་སྲོལ་དེ་ལས་དཔལ་འབྱོར་དང་རང་བཞིན་གནས་སྟངས་དང་མཐུན་པའི་གི་ཏེ་ལྟ་བཤལ་གྱི་ལས་རིམ་ཚུ་ལུ་གཙོ་རིམ་སྒྲིག་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་ཨིན་པས་ཟེར་ཞུ་ནི། དེ་འབད་ནི་འདི་གིས་ལགས་ཏེ་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ལགས་ཏེ་ཨམ་སྲུ་ཚུ་གི་གྲས་ལས་ཚེ་རིང་ཆོས་སྐྱིད་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལགས་ལས་རིམ་ཅིག་ཕུལ་འོང་། ཏེ་ཚེ་རིང་ཆོས་སྐྱིད་མོ་ར་ཨེ་ཤི་ཡ་སྐྱེ་ལྡན་ལྟ་བཤལ་ལས་སྡེ་བཀོད་ཚོགས་ཀྱི་འཐུས་མི་ཅིག་ཡང་ཨིན་པའི་ཁར་འབྲུག་ཡུན་བརྟན་ལྟ་བཤལ་ཚོགས་སྡེ་ནང་ཁས་བླངས་ཀྱི་སྒོ་ལས་ཕྱག་ཞུ་མི་ཅིག་ཡང་ཨིན་མས། དེ་བཟུམ་སྦེ་མོ་གིས་འབྲུག་རྒྱུན་འབྲེལ་སྨོན་ལམ་ཚོགས་ཆུང་གི་འཐུས་མི་སྦེ་ཡང་ཕྱག་ཞུ་ནུག། ལགས་ད་ནཱ་བུ་འདི་ལགས་ཏེ་ང་བཅས་འབྲུག་ལུ་ལགས་ཡུན་བརྟན་གྱི་ལས་འགུལ་མང་རབས་ཅིག་ནང་ར་ཏེ་ཕྱག་ལཱ་གནང་སྟེ་གི་སྦེ་འདུག་སྨོ་ཤིག་ལགས། དེ་ཡང་ཏེ་ད་མི་སྡེ་གཞི་བཞག་དང་སྐྱེ་ལྡན་གནས་སྟངས་ལྟ་བཤལ་གྱི་ཏེ་ལས་འགུལ་ཚུ་རྩིས་ཏེ་གི་སྦེ་ཏེ་ད་རུང་ལས་འགུལ་ལེ་ཤ་ཅིག་ནང་ར་ཉམས་མྱོང་ཚུ་ཡོདཔ་ལས་ལགས་ཏེ་ད་དང་པ་ར་ཏེ་ང་བཅས་འབྲུག་མི་ཡོངས་ལུ་ཏེ་ནཱ་གི་ཉམས་མྱོང་གི་སྐོར་ལས་གསུང་གནང་ཟེར་ལགས། ལགས་སོ་ལགས། ད་ཨ་ནི་ལས་འགུལ་ལེ་ཤ་ར་ཟེར་ཏེ་ཞུ་མི་ཤེས་ལགས། ད་མ་པ་ཨིན་ནི་འདི་ང་ར་གི་ཉམས་མྱོང་འདི་ཏེ་མང་ཤོས་ར་ད་ལྟོ་འདི་ཨིན་ནི་འདི་ཨ་ནི་ཡུན་བརྟན་ལྟ་བཤལ་ཡར་རྒྱས་གཏང་ནི་གི་སྨོ་མི་སྡེ་དང་གཅིག་ཁར་འབྲེལ་བ་འཐབ་ནི་ཨ་ནི་བཟུམ་གྱི་ནང་ལུ་ཏེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཧེ་མ་ད་ག་ཏེ་ལས་འགོ་བཙུགས་ཅི་ག་ཟེར་བ་ཅིན་ཏེ་ད་ང་གནམ་ལོ་2004ལས་ར་ཚར་དགོ་པས་ད། ཨ་ནི་འདི་སྒང་འདི་ཏེ་ད་ཉམས་མྱོང་ཟེར་གནམ་མེད་ས་མེད་ག་ཅི་མི་འོང་སྨོ། ཏེ་ད་ང་བཅས་ར་ཨ་ནི་ང་ར་ཀོ་ལེཇ་མཇུག་བསྡུ་འབད་ཞིནམ་ལས་དེ་ལས་ཧེ་མ་ར་ང་ར་གི་ཨ་ནི་ཡིག་ཚང་འདི་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་RSPN ཟེར་ཞུཝ་མས་པ་ལགས། ད་ནཱ་ལུ་ཏེ་ད་ང་ཡར་ཕོབ་སྦྱིས་ཁར་ལོ་དགུ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཨིན་ནི་འདི་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་དང་གཅིག་ཁར་འདི་ང་ལོ་ངོ་12ལྷགཔ་ཅིག་འདི་ཏེ་ཕྱག་ཞུ་ཡི་ཟེར། ད་ནཱ་ལུ་ང་ར་གི་འགན་ཁུར་འདི་ཨིན་ནི་འདི་ཡར་ཕོབ་སྦྱིས་ཁར་ཨ་ནི་ཉམས་སྲུང་ས་གནས་ནང་ལུ་ད་ནཱ་ལུ་ཏེ་ཡར་གྱི་ཨ་ནི་མ་པ་ནཱ་གིས་མ་མཁྱེན་མི་མིན་ནུག་སྨོ། ཏེ་ད་ཨ་ནི་ཡར་ཁྲུང་ཁྲུང་ཆགས་སའི་གི་ས་གོ་གནམ་མེད་ས་མེད་ཨ་ནི་ཁག་ཆེ་ཏོག་ཏོ་ཅིག་ཨིནམ་ལས་ཨ་ནི་གི་ས་གནས་ཆགས་སའི་གི་ས་གནས་ཀྱི་ཉམས་སྲུང་དང་གཅིག་ཁར་སྦེ་ཏེ་ད་ནཱ་ལུ་མི་སྡེ་དང་གཅིག་ཁར་ཏེ་ད་ང་བཅས་ཀྱིས་ཉམས་སྲུང་ཟེར་བའི་སྒང་ལས་ཏེ་ད་ཉམས་སྲུང་ཨ་ནི་ས་གནས་ཉམས་སྲུང་འདི་རྐྱངམ་ཅིག་མེན་པར་ཏེ་ད་མི་སེར་བཅའ་མར་གཏོགས་ནི་གི་ཅིག་ཐབས་ལམ་བཟུམ་ཅིག་སྦེ་ཏེ་ཨ་ནི་གིས་སྦེ་ཏེ་ཡར་གྱི་ཕོབ་སྦྱིས་ཁ་གི་རང་བཞིན་གནས་སྟངས་རང་བཞིན་ས་གནས་ཀྱི་རང་བཞིན་གནས་སྟངས་ཉམས་སྲུང་དང་གཅིག་ཁར་སྦེ་ཏེ་ད་མི་སེར་ཨ་ནི་འབྲེལ་བ་འཐབ་ནི་གི་ལས་འགུལ་ལས་ཁག་མ་འདྲཝ་ལེ་ཤ་འབད་དེ་ད་ནཱ་ལུ་ཏེ་ལྟ་བཤལ་འདི་ཏེ་ད་ཡར་གྱི་ཕོབ་སྦྱིས་ཁ་འདི་ཏེ་ད་ལྟ་བཤལ་འོང་སའི་གི་ས་གོ་ཅིག་ཏེ་རུང་མ་པ་ལས་མིང་གཏམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་དེ་སྦེ་ད་འདི་སྒང་འདི་ཏེ་ད་མི་སེར་ལུ་ཏེ་ད་ལྟ་བཤལ་ལས་ཏེ་ཕན་པ་འདི་ཏེ་གནམ་མེད་ས་མེད་མི་སེར་ལུ་མི་ལྷོད་པས་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ད་ཨ་ནི་RSPN གིས་སྦེ་ལགས། ཏེ་ད་ག་དེ་སྦེ་ཨ་ནི་འཆར་གཞི་འདི་ཅིག་འདི་ཏེ་ད་ལྟ་བཤལ་འདི་གིས་ཕན་མི་ཐོགས་ག་ཟེར། ད་ཨ་ནི་འབད་ནི་འདི་གིས་མི་སྡེ་དང་གཅིག་ཁར་ཏེ་ད་ང་བཅས་མི་སྡེ་ལྟ་བཤལ་ཟེར་སླབ་མས་ལགས། ད་ཨ་ནི་ཡུན་བརྟན་ལྟ་བཤལ་གྱི་དམིགས་ཡུལ་གྱིས་སྦེ་ཏེ་ཨ་ནི་ཅིག་གཞི་བཙུགས་འབད་འབདཝ་གིས་ད་ནཱ་ལུ་ཏེ་ད་ང་ར་གི་འགན་ཁུར་འདི་ཅིག་ཨ་ནི་འདི་ཨིན་ཟེར། ཏེ་ནི་མ་ཚད་ཏེ་མ་པ་ནཱ་ལུ་ཡང་ཏེ་ང་བཅས་ཡར་ལུ་ལས་འགུལ་འདི་ཏེ་ཁག་མ་འདྲཝ་ལེ་ཤ་འདི་ཡོད་ལགས། ཏེ་ག་ར་མི་སྡེ་དང་གཅིག་ཁར་བཅའ་མར་གཏོགས་ནི་ཡང་ཨ་ནི་གི་ཉམས་མྱོང་ད་ནཱ་ལས་དེ་ལས་འཕྲོ་མཐུད་དེ་ཏེ་མ་RSPN གིས་ར་ཏེ་ད་ཧ་ལས་ཕར་པྲོ་ཇེཀཊ་འབད་འབདཝ་གིས་དེ་ལས་ཤུལ་ཏེ་ང་ར་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་ནང་ལས་དགོངསམ་ཞུ་སྟེ་གིས་ཏེ་སྒེར་གྱི་ནང་ལུ་ཨ་ཐང་ལྗོངས་དང་དཔེ་ཁང་ནང་གཟིགས་ཏེ་གིས་དེ་སྦེ་དེ་སྦེ་ར་ང་ར་གི་ཨ་ནི་དང་འདོད་ང་ར་གི་ཉམས་མྱོང་དེ་ཧེ་མ་ལས་ར་ཨ་ནི་གི་ས་གོ་ནང་ཡོད་དེ་གིས་ད་ལྟོ་ཡང་ཏེ་ལས་འགུལ་གཞན་མི་ནང་ལས་ཕར་ཡང་བཅའ་མར་གཏོགས་དོ་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ཕར་ནཱ་ལམ་སེལ་ལས་ཁུངས་ཀྱི་དང་གཅིག་ཁར་ཡང་ཏེ་ཕར་སྤུ་ན་ཁ་ལས་དེ་ལས་གཅིག་འདི་ང་བཅས་ཀྱི་YTF བྷུ་ཊཱན་ཁོང་དང་གཅིག་ཁར་ཡང་ཁོང་གི་ཨ་ནི་མའི་ག་ཀི་ཝི་ལེཇ་ཨ་ནི་བཟུམ་གྱི་ལས་འགུལ་ནང་ལས་བཅའ་མར་གཏོགས་ཏེ་གིས་ཡོད་ཟེར་ཏེ་ཏེ་ཁྲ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 ེ་ང་ར་ཡང་ཏེ་ཚུར་ཨ་ནི་རྒྱབ་སྐྱོར་འབད་ཚུགས་ཚུགས་གཞན་མི་གི་ཨ་ནི་ད་ང་བཅས་ནང་སེལ་ལས་ཁུངས་དང་ཨ་ནི་བཟུམ་གྱི་ཁོང་གི་ནང་ཡང་ཏེ་ལྟ་བཤལ་གྱི་དམིགས་ཡུལ་ཡོད་མི་གི་ཨ་ནི་ལས་འགུལ་འདུག། ཨ་ནི་བཟུམ་ནང་ལས་ཏེ་ད་ང་ར་གིས་ཨ་ཙི་རེ་ཏེ་ཨ་ནི་བཅའ་མར་གཏོགས་ཏེ་གིས་རྒྱབ་སྐྱོར་འབད་ཚུགས་ཚུགས་འབད་བའི་གི་ཨ་ནི་ཏེ་ཉམས་མྱོང་ཚུ་རེ་ཏེ་ང་ར་གིས་ད་ལྟོ་ཚུན་ཚོད་ཨ་ནེམ་ཅིག་གི་ནང་ལུ་ཏེ་ང་ར་གིས་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་གི་ཉམས་མྱོང་གི་སྐོར་ལས་གསུང་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ། ཏེ་ད་ནཱ་ལུ་ལྟ་སྟེ་གིས་སྦེ་ཏེ་ང་བཅས་འབྲུག་མི་ཡོངས་དང་ལྷག་པར་དུ་ང་བཅས་ཨམ་སྲུ་ཆ་ཁྱབ་ཀྱི་ཧོངས་ལས་ཏེ་ནཱ་ལུ་ངལ་རངས་དང་ཡིད་ཆེས་དེ་ལས་དཔའ་ཉམས་ཡོད་ཟེར་ཞུ་ནི་སྦེ་ལགས། ལགས། ཏེ་ད་ཅི་ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ལགས་ཏེ་ང་བཅས་རྒྱལ་ཁབ་ནང་ལུ་ལགས་ད་མི་སྡེ་གཞི་བཞག་དང་ སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་འགུལ་འདི་ཚུ་ལགས་ལེ་ཤ་ར་ཡོད་པའི་གི་ལོ་རྒྱུས་ཅིག་གོ་ཡི། འདི་ག་དེ་སྦེ་བདེན་ག་ཟེར་ལགས། ད་ཨ་ནི་ལས་འགུལ་འདི་ཚུ་ལགས་ད་གཞན་མི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་གཅིག་ཁར་ལགས་ཏེ་ལཱ་ཚུ་མཉམ་འབྲེལ་སྦེ་འབད་བ་ཅིན་ཁེ་ཕན་འདི་ཚུ་ག་དེ་སྦེ་ར་འོང་ནི་བཟུམ་ཅིག་མཇལ་འོང་པས་ག་ཟེར་ལགས། ནཱ་གིས་གསུངས་མི་འདི་བདེན་སྨོ། ཏེ་ང་ར་གིས་འབད་རུང་རེ་བ་འདི་ང་བཅས་ལས་ཁུངས་ཁག་སོ་སོ་ཡིག་ཚང་ཁག་སོ་སོ་ག་ར་རང་རང་སོ་གི་རུང་དམིགས་ཡུལ་འོང་མས་པ་ལགས། དམིགས་ཡུལ་འབད་བའི་སྒང་ལས་ཏེ་ད་མ་པ་ཨིན་སྤྱིར་བཏང་འདི་ཏེ་རྒྱལ་ཁབ་ལུ་ཕན་མི་གི་དམིགས་ཡུལ་ར་མས་སྨོ། འབདཝ་ད་ད་དཔེར་ན་འབད་བ་ཅིན་ང་བཅས་ནགས་ཚལ་ལས་ཁུངས་བཟུམ་ཅིག་འབད་དེ་འབད་རུང་གླིང་ག་དང་ནཱ་ལས་ཕར་ཡང་ཏེ་རུང་ལས་འགུལ་ཁག་མ་འདྲཝ་ཏེ་འདི་ནང་ལས་ཏེ་ད་རུང་ང་བཅས་ནི་ལྟ་བཤལ་གྱི་ལས་འགུལ་འདི་རུང་གཞི་བཙུགས་འབད་མི་འདི་ཚུ་ཡང་ཏེ་ད་ཁོང་གི་དམིགས་ཡུལ་འདི་ཏེ་ད་ཨ་ནི་ཤིང་དང་ནགས་ཚལ་འདི་ཚུ་ཨ་ནི་བདག་འཛིན་འབད་ནི་དང་དེ་ལས་རི་དྭགས་སེམས་ཅན་བདག་འཛིན་འབད་ནི་གི་ཨིན་ཏེ་འབད་རུང་ར་ཏེ་ཨ་ནཱ་ལུ་བཅའ་མར་གཏོགས་མི་འདི་ཏེ་ད་ཁག་ཆེ་ཤོས་ཅིག་འདི་ང་བཅས་ཨ་ནི་མི་སེར་མས་པ་ལགས། ད་མི་སྡེ་ས་གོ་ནང་གི་སྨོ། ཏེ་མི་སྡེ་ནང་ལུ་ཏེ་ད་མི་སེར་འདི་ཚུ་གིས་ཡང་ཏེ་རུང་ཁོང་ར་གི་དེ་ལས་ཏེ་ད་རུང་ཨ་ནི་བཟུམ་མ་འོངས་པ་ནང་ལུ་ཏེ་ད་ང་བཅས་ཀྱིས་འབད་བ་ཅིན་ཏེ་ད་མ་འོངས་པ་གི་གནས་སྟངས་བལྟ་སྟེ་གིས་ཏེ་ད་ཨ་ནི་ཡང་གོ་བ་བརྡ་སྤྲོད་འབད་ནི་གི་རུང་གནམ་ས་རྩ་འགེངས་མས་པ་ལགས། ཏེ་ད་ག་དེ་ཅིག་སྦེ་ཨ་ནཱ་ལུ་ཏེ་ཨ་ནི་ནགས་ཚལ་འདི་ཏེ་ཉམས་སོང་པ་ཅིན་ཏེ་གནོད་པ་འདི་ཏེ་ད་མི་སྡེ་ནང་ར་འོང་ཟེར། ཏེ་ད་ཨ་ནི་བཟུམ་གྱི་གོ་བ་བརྡ་སྤྲོད་ག་དེ་འབད་དེ་འབད་རུང་ད་མི་སེར་ལུ་ག་ཅི་ཁག་ཆེ་ཟེར་ཅིག་ཁེ་ཕན་འདི་ག་ཏེ་ད་ཨ་ནི་གི་ཉམས་གསོ་ལས་བརྟེན་ཏེ་ཁོང་ལུ་ཏེ་མ་འོངས་པ་ནང་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་བལྟཝ་ད་ལུ་ཏེ་གཅིག་འདི་ཏེ་ད་ལྟོ་ཚུན་ཚོད་ད་ཅི་ང་ཞུ་དོ་བཟུམ་སྦེ་སྨོ། ང་བཅས་ཨ་ནི་མི་སེར་བཅའ་མར་གཏོགསཔ་ད་ལུ་ཏེ་ཁོང་ལུ་ཏེ་ད་འོང་འབབ་ཅིག་ད་འོང་མས་པ་ལགས། ད་ཨ་ནི་འབདཝ་ད་ཏེ་ལྟ་བཤལ་འདི་ད་ལྟོ་འདི་ཏེ་ད་ང་བཅས་ཐབས་ལམ་བལྟ་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཡོད་པའི་གི་ཨ་ནི་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཨ་ནི་བཟུམ་གྱི་ནང་ལུ་ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་ནགས་ཚལ་ལས་ཁུངས་ཀྱིས་འབད་རུང་ཁོང་གླིང་ག་ནང་ལས་ཕར་ཨ་ནི་གིས་ག་དེ་སྦེ་ཕན་ཐོགས་ག། ཏེ་ད་ང་བཅས་ལམ་སེལ་ལས་ཁུངས་བཟུམ་ཅིག་འབད་དེ་འབད་རུང་ཏེ་ད་རྫོང་དང་དེ་ལས་ང་བཅས་ར་གི་ཨ་ནི་ས་གོ་ཨ་ནི་གཞན་ཁ་ལས་ཕར་གྱི་ཏེ་ད་ས་གནས་རྩ་ཆེ་ཏོག་ཏོ་སྨོ། དང་ཕུ་ལས་ར་ཏེ་ད་ཕ་མེས་སྐབས་ལས་ར་ཨ་ནི་བཟུམ་སྦེ་གནམ་མེད་ས་མེད་ཨ་ནི་རྩ་ཆེ་ཏོག་ཏོ་ཡོད་མི་ས་གོ་ཉམས་གསོ་ག་དེ་སྦེ་འབད་ན་ཨ་ནི་གི་ཁོང་གི་དམིགས་ཡུལ་ཡོད་མི་འདི་ཏེ་ཨ་ནི་ནང་ལུ་ཡང་ཏེ་མི་སེར་གྱིས་ར་བཅའ་མར་གཏོགས་དགོ་པས་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་གཅིག་འདི་ཁོང་གི་ལས་འགུལ་ལས་ཏེ་ཨ་ནི་ནང་དམིགས་ཡུལ་འདི་ཨ་ཙི་ཅིག་འགྲུབ་ནི་གི་དོན་ལས་ཏེ་ད་མི་སྡེ་བཅའ་མར་གཏོགས་ནི་གི་གཅིག་འདི་ཏེ་ད་ལྟ་བཤལ་གྱི་བཟུམ་ཅིག་ལས་འགུལ་ཨ་ནི་སྦེ་གཞི་བཙུགས་འབདཝ་མས། དེ་མ་ཚད་ད་ཞུ་མི་ཡིག་ཚང་ཁག་སོ་སོ་གཞན་མི་གིས་ཏེ་ད་ང་བཅས་ཀྱི་ན་གཞོན་འདི་ཚུ་ལུ་ཕན་ནི་གི་དེ་ལས་མི་སྡེ་ནང་ལུ་ཏེ་ད་ཨ་ནི་དཀའ་ངལ་ཨ་ནི་ཨ་ཙི་ཅིག་ཆེ་དྲགས་ཡོད་མི་གི་ཏེ་ད་ཨམ་སྲུ་དང་ན་གཞོན་ལུ་ཨ་ནི་བཟུམ་གྱི་འབད་མི་གི་ནང་ལས་ཕར་ཡང་ཏེ་དམིགས་ཡུལ་ཡོད་མི་ཚུ་ཨ་ནི་ཡིག་ཚང་ཁག་སོ་སོ་གིས་ཏེ་ད་ལས་འགུལ་ནང་ལས་གཅིག་འདི་ཏེ་རུང་ཨ་ནི་མི་སྡེ་ལྟ་བཤལ་ཨ་ནི་བལྟཝ་མས་པ་ལགས། ད་ཨ་ནི་བཟུམ་གྱི་ཁག་མ་འདྲཝ་ལེ་ཤ་གིས་འབདཝ་མས། དེ་འབདཝ་ད་ལུ་ག་ར་གི་ཨ་ནི་རེ་བ་འདི་ཏེ་ད་ཨ་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མས་པ། དེ་འབདཝ་ད་ལུ་ཁྲེ་ཁྲེ་གཅིག་འདི་ང་བཅས་ཀྱི་ཨ་ནི་ལས་འགུལ་འདི་ཨ་ནི་འཛིན་སྐྱོང་རེ་འབད་ཨ་ནི་བཟུམ་འབདཝ་ད་ལུ་ཏེ་ད་ཨ་ནི་ང་བཅས་ར་གི་ལས་ཁུངས་ཁག་སོ་སོ་ཨ་ཙི་ཅིག་མཉམ་འབྲེལ་འབད་སྨོ། གཅིག་ཁར་ཨ་ནི་སྦེ་འབྲེལ་བ་འཐབ། དེ་ལས་གཅིག་གིས་གཅིག་གི་ནང་ལས་ད་བསླབ་བྱ་ཟེར་མེན་སྨོ། ད་ཉམས་མྱོང་དང་འཁྲིལ་ཏེ་གིས་ཨ་ནི་བཟུམ་གཅིག་གིས་གཅིག་ལུ་ཕན་ནི་གི་རུང་ཐབས་ལམ་ཅིག་བལྟ་ནི་གི་དོན་ལས་ཏེ་ད་ཁྲེ་ཁྲེ་འདི་དགོ་པས་པ་ལགས། ཏེ་ཨ་ནི་གི་ཅིག་ང་བཅས་ཧེ་མ་ང་ར་གི་ལས་འགུལ་གྱི་ནང་འབད་དེ་འབད་རུང་ཨ་ནི་ང་བཅས་ཨིང་སྐད་ནང་འབད་བ་ཅིན་སི་ཊེཀ་ཧོལ་ཌརསི་སླབ་མས་སྨོ། ཏེ་ད་ཨ་ནི་བཟུམ་སྦེ་ཏེ་ད་ཨ་ནི་ཁོང་ལས་ཁུངས་ཁག་སོ་སོ་གི་གཞུང་གི་ཨིན་ཏེ་འབད་རུང་གཞུང་མིན་ཨིན་ཏེ་འབད་རུང་ཏེ་ད་ཨ་ནི་བཟུམ་ནང་ལུ་ཏེ་ལྟ་བཤལ་གྱི་དང་རང་བཞིན་གནས་སྟངས་ཉམས་གསོ་གི་ནང་ལུ་རྒྱབ་སྐྱོར་འབད་ཚུགས་མི་གི་འདི་ཚུ་ཁོང་གཅིག་ཁར་སྦུག་ལུ་བཙུགས་ཏེ་གིས་སྦེ་ཏེ་ཁོང་གི་ནང་ལས་ཏེ་བསླབ་བྱ་ཉན་ནི་དང་གཅིག་གིས་གཅིག་རྒྱབ་སྐྱོར་འབད་ནི་གི་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་འདི་ཏེ་ད་འབྲེལ་བ་འཐབ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འདྲ་ར་མི་འདྲ་ལགས། ཨ་ཙི་ཅིག་ཨ་ནི་གིས་གནམ་མེད་ས་མེད་ཕན་མས་ཟེར། ཏེ་ལྟ་བཤལ་བཟུམ་ཅིག་ནང་འབད་བ་ཅིན་ཏེ་རུང་ལྟ་བཤལ་གྱི་ཡིག་ཚང་གི་ངོ་ཚབ་སྦེ་ཏེ་མེན་རུང་སྨོ། Association of Buddhist Tour Operators སླབ་མི་ཨེབ་ཊོ་འདུག། དེ་ལས་གའིཌ་གི་འབད་རུང་གའིཌ་གི་ངོ་ཚབ་སྦེ་ཏེ་མི་གེབ་ཟེར་འདུག་སྨོ། ཨ་ནི་ཚུ་རུང་སྦུག་ལུ་ཨ་ནི་ཏེ་ཧོ་ཊེལ་གྱི་འདུག་པ་ལགས། ཧོ་ཊེལ་དང་ཨ་ནི་ཚུ་གི་ཨ་ནི་ཚུ་ཏེ་ད་ཁོང་གི་རྒྱབ་སྐྱོར་དང་ཁོང་ག་ར་ཏེ་ད་ཨ་ཙི་ཅིག་ལས་འགུལ་གྱི་ནང་ལུ་ཏེ་ད་གཅིག་འདི་ལ་ལུ་ཁོང་ར་གི་ཁ་ཐུག་ཕན་མ་འོང་མི་གི་དེ་ལས་ཕར་རྒྱབ་སྐྱོར་འབད་བཏུབ་ཀྱི་ཨ་ནི་བཟུམ་འདི་ཏེ་སྦུག་ལུ་བཙུགས་ཏེ་གིས་ཏེ་ཨ་ཙི་ཅིག་གནམ་མེད་ས་མེད་ཁག་ཆེ་ཟེར། ང་བཅས་ད་ཨ་ནི་འབད་ནི་འདི་གིས་ཅིག་ཨ་ནི་ལགས་ང་བཅས་ཨ་ནི་Bhutan Sustainable Tourism Society ཟེར་ཅིག་ད་དམིགས་ཡུལ་འདི་ཅིག་ཨ་ནི་གཞི་བཙུགས་འབད་མི་འདི་ཨ་ནི་འབདཝ་ད་ལགས། ཏེ་ད་ཨ་ནི་ནང་ལུ་ཡང་ཏེ་ང་བཅས་ཀྱི་ཨ་ནི་ལས་ཁུངས་ཁག་སོ་སོ་ག་ར་ལྟ་བཤལ་ནང་ལུ་རྒྱབ་སྐྱོར་འབད་མི་འདི་ཚུ་ཏེ་ད་ཨ་ནི་བཟུམ་གྱི་ཨ་ཙི་ཅིག་ང་བཅས་ཀྱི་ས་གོ་ཅིག་ཡང་སྨོ། ཨ་ནི་ཁོང་ར་གི་རྒྱབ་སྐྱོར་ཅིག་ཅིག་རྒྱབ་སྐྱོར་འབད་ཚུགསཔ་ཀྱི་ཨ་ནི་ཅིག་ང་བཅས་སྦུག་ལུ་བཙུགས་འོང་ཚུགསཔ་ཀྱི་ཨ་ནི་ཅིག་ཡོད་པ་ཅིན་ཟེར། ཨ་ནི་བཟུམ་སྦེ་ཨ་ནི་འབདཝ་ཁག་ཆེ་ཟེར་ཏེ་ཨ་ནི་བཟུམ་འདི་མ་པ་ཨ་ནི་ཅིག་འདི་རྩ་འགེངས་ད་ཡི་ཟེར་ཞུ་ནི། ད་ད་རུང་ཅིག་ལགས་ཏེ་འཛམ་གླིང་ལྟ་བཤལ་ཚོགས་པ་དང་འཁྲིལ་བ་ཅིན་ལགས་ཏེ་ལྟ་བཤལ་ཟེར་མི་འདི་མི་སྡེ་དང་ལམ་སྲོལ་དེ་ལས་དཔལ་འབྱོར་ཡར་རྒྱས་ཀྱི་ཐབས་ལམ་ཅིག་ཨིན་ཟེར། ལྟ་བཤལ་ལུ་བརྟེན་ཏེ་ད་འཛམ་གླིང་རྒྱལ་ཁབ་སོ་སོའི་མི་འདི་ཚུ་ལགས་ཏེ་ད་ཚོང་འབྲེལ་དང་སྒེར་གྱི་ལཱ་འབད་བ་སྨོ་ལགས། སྒེར་སྡེ་གི་ལཱ་འབད་བ་རང་གི་ས་གོ་ལས་ཏེ་ས་ཁོངས་སོ་སོ་དང་ཏེ་སྤྱིར་བཏང་རྒྱལ་ཁབ་སོ་སོ་གཞན་མི་ཚུ་ནང་ལས་ཕར་འགྱོ་ནི་གི་གོ་སྐབས་ཡང་བཟོཝ་ཨིན་ཟེར་ཨིན་པས་ལགས། མདོར་བསྡུ་བ་ཅིན་ཏེ་ལྟ་བཤལ་ལས་སྡེ་འདི་ལགས་ཏེ་རང་བཞིན་གནས་སྟངས་དང་ལམ་སྲོལ་དེ་ལས་དཔལ་འབྱོར་ལ་སོགས་པའི་ལས་སྡེ་ག་ར་དང་གཅིག་ཁར་ལགས་ཏེ་མཉམ་འབྲེལ་གྱི་ཐོག་ལས་ལཱ་འབད་དོ་ཟེར་དེ་སྦེ་བཀོད་དེ་འདུག་པ་ལགས། ད་གནད་དོན་འདི་ལུ་གཞི་བཞག་སྟེ་གིས་སྦེ་ལགས་ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ཏེ་ང་འབད་བ་ཅིན་ཏེ་ཁག་ཆེ་ཤོས་ཨིན་ཟེར་ཨ་ནི་ཞུ་ནི་སྦེ་ལགས། ག་ཅི་སྨོ་ཟེར་ལྟ་བཤལ་ཟེར་སྨོ། ཏེ་ཨིང་སྐད་ནང་འབདན་ཊུ་རི་ཛམ་ཟེར་སླབ་མས། ཏེ་ད་ང་བཅས་འབད་བ་ཅིན་ཨ་ནི་ཊུ་རི་ཛམ་འདི་ཏེ་གནམ་མེད་ས་མེད་ཨ་ནི་ཀོརོསི་སེཀ་ཊོ་རལ་སྨོ། ཏེ་ང་བཅས་ར་རྒྱལ་ཁབ་ཀྱི་འབད་དེ་འབད་རུང་ཏེ་ད་ནཱ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་པ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལུ་ཏེ་ང་བཅས་ཀྱི་ཨ་ནི་ཀ་ཆེན་བཞི་འདུག་པ་ཏེ་སྨོ་ལགས། ཏེ་ད་ཀ་ཆེན་བཞི་ག་ར་ནང་ལུ་ཨ་ནི་ལྟ་འཐེན་མི་གི་ཨ་ནི་དམིགས་ཡུལ་ཅིག་མས་པ་ལགས། ཏེ་ད་ལྟ་བཤལ་ཟེར་བའི་སྒང་ལས་ང་ད་ཅི་གསལ་ཞུ་དོ་བཟུམ་སྦེ་ཨིན། ད་ཨ་ནི་རང་བཞིན་གནས་སྟངས་ཉམས་གསོ་ཨིན་དེ་འབད་རུང་ང་བཅས་ར་གི་ལམ་སྲོལ་དང་ཨ་ནི་ག་ཅི་ལོ་མི་སྡེ་གི་ནང་ལུ་སྨོ་ད་ཨ་ནི་བཟུམ་ཁོང་ལུ་ཕན་ཐོགས་པའི་གི་དེ་ལས་ང་བཅས་གཞུང་གི་སྲིད་བྱུས་འབད་དེ་འབད་རུང་ཏེ་ད་གཞུང་ཟེར་རུང་ཏེ་ད་ང་བཅས་མ་པ་མི་སེར་ཨ་ནི་ཆ་ཁྱབ་མས་སྨོ། ཏེ་སྲིད་བྱུས་ལྟ་བཤལ་གྱི་སྲིད་བྱུས་ག་ཅི་འབད་དེ་འབད་རུང་ཏེ་ད་ཨ་ནི་ཚུ་ཡང་ཏེ་ཨ་ནི་ཡུན་བརྟན་གྱི་མནོ་བསམ་བཏང་པ་ཅིན་ཏེ་མ་འོངས་པ་ནང་ལུ་མི་སེར་ལུ་ར་ཨ་ནི་ཕན་དགོ་པའི་གི་སྲིད་བྱུས་ར་འཐེན་དགོ་པས་ལགས། ད་ཨ་ནི་བཟུམ་འབད་དེ་འབད་རུང་ཏེ་ད་ཨ་ནི་ལྟ་བཤལ་གྱི་དམིགས་ཡུལ་འདི་ཀ་ཆེན་བཞི་གི་ནང་ལུ་ཚུད་པས་ཟེར་གྱི་ཨ་ནི་བཟུམ་སྦེ་ཏེ་མ་པ་ཨིན་ནི་འདི་ད་ཡ་ང་གིས་གསུངས་UNWTO གི་ཁོང་གི་ཨ་ནི་ཨིང་སྐད་ནང་ཌེ་ཕི་ནེ་ཤཱན་སྨོ་ལགས། ད་ཨ་ནི་འདི་ཏེ་ད་ང་བཅས་ཨ་ནི་དང་གཅིག་ཁར་ལྟ་འཐེན་པས་ཟེར་ཏེ་ད་ནཱ་ཞུ་དོ་བཟུམ་སྦེ་ག་ཅི་སྨོ་ཟེར་ཨ་ནི་དཔལ་འབྱོར་ལུ་ཕན་པ་མེད་པ་ཅིན་གཞན་མི་གི་དམིགས་ཡུལ་འདི་འགྲུབ་ནི་གི་དོན་ལས་ཏེ་རུང་ང་བཅས་མི་སེར་སྨོ་གནས་སྟངས་འདི་ཏེ་ཨ་ཙི་ཅིག་གནས་སྟངས་འདི་སྟབས་བདེ་ཏོག་ཏོ་དགོ་པས་ལགས། ད་ཨ་ནི་གི་འདི་ཁག་ཐད་རི་བ་རི་ཁག་ཆེ་ཟེར་ཞུ་ནི། ཁག་ཆེ་ཟེར། ལགས་སོ། ད་ནཱ་གིས་གསུངས་གནང་དེ་སྨོ་ལགས། ད་ཨིང་སྐད་ནང་འབད་བ་ཅིན་སཱས་ཊེ་ནེ་བཱལ་ཊུ་རི་ཛམ་ཨིན་པས་ལགས། ད་རྫོང་ཁ་ནང་ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མ་གཞི་ཡུན་བརྟན་ལྟ་བཤལ་གྱི་སྐོར་ལས་ད་གནས་ཚུལ་དང་གཞན་མི་ལས་རིམ་ཚུ་ནང་ལས་ཕར་གོ་བ་འདི་ཚུ་ཏེ་སྤྲོད་དེ་ར་འདུག། ཨིན་རུང་ད་རིས་ལས་རིམ་གཟིགས་མི་ཚུ་གི་གྲས་ལས་ལ་ལུ་གིས་མི་མཁྱེན་དོ་འོང་ལགས། ཨ་ནི་འབད་ནི་འདི་གིས་ཡུན་བརྟན་ལྟ་བཤལ་གྱི་སྐོར་ལས་ཏེ་ནཱ་གིས་ཏེ་ཁ་གསལ་སྦེ་གསུངས་གནང་ཚུགས་པ་ཅིན་ལགས་ད་ང་བཅས་འབྲུག་མི་ཡོངས་ལུ། ང་ར་གི་ཉམས་མྱོང་དང་ང་ར་གི་བསམ་འཆར་ལས་འབད་བ་ཅིན་ཡུན་བརྟན་ལྟ་བཤལ་ཟེརཝ་ད་ལུ་ཏེ་ད་ང་བཅས་ཀྱིས་ད་ནཱ་པ་ནི་ཡུན་བརྟན་ཟེརཝ་ད་ལུ་ཏེ་ད་ག་ཅི་ཨིན་ན་འབད་རུང་ཏེ་ད་ང་བཅས་ཀྱི་ཤུལ་ལས་མ་འོངས་པ་ང་བཅས་ར་གི་བུ་གཞི་གི་སྐབས་སྨོ། ད་བུ་གཞི་གི་བུ་གཞི་གི་སྐབས་ལུ་ཡང་ཏེ་ད་ང་བཅས་ར་གི་གནས་སྟངས་ད་ལྟོ་སྨོ། ད་ལྟོ་ཨ་ཙི་ཅིག་སྐྱོ་དྲགས་སྦེ་ཡོད་མི་འདི་ཚུ་ག་དེ་སྦེ་ཨ་ནི་ལེགས་ཤོམ་བཟོ་ཚུགས་ག། ཏེ་ད་ལྟོ་ལེགས་ཤོམ་སྦེ་ཡོད་མི་འདི་ཚུ་ཏེ་མ་འོངས་པ་གི་བུ་གཞིའི་སྐབས་ལུ་བདག་འཛིན་འབད་ནི་གི་དམིགས་ཡུལ་ཡོད་མི་ག་ཅི་ར་ཨིན་རུང་ར་ཨ་ནི་ཏེ་ད་ཡུན་བརྟན་འདི་ཏེ་ད་ཨ་ནི་དང་ཆ་བཞག་ཨ་ནི་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་འགྱོཝ་མས་པ་ལགས། ཏེ་ད་ལྟ་བཤལ་གྱི་ཐད་ཁར་ལྷོད་དེ་འབད་རུང་ཨ་ནི་སྦེ་ཨིན་ལགས། ད་ལྟ་བཤལ་གྱི་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱིས་འབད་རུང་ཨ་ནི་ཀ་ཆེན་བཞི་གི་ད་ཨ་ནི་ནང་ཚུད་ཡི་ཟེར་སྨོ། ད་ཨ་ནི་གི་དམིགས་ཡུལ་ལ་དཔྱད་འབད་རུང་ལྟ་བཤལ་གྱི་ཏེ་ལྟ་བཤལ་འདི་ཏེ་ད་མ་འོངས་པ་ལུ་ཏེ་ད་ང་བཅས་ར་བུ་གཞི་གི་སྐབས་ལུ་འབད་རུང་ཏེ་ད་ཨ་ནི་བཟུམ་ག་ཅི་ལོ་ས་གོ་སྨོ། ད་ཨ་ནི་ས་གནས་གཞན་ཁར་བཤལ་བར་འགྱོ་སྟེ་འབད་རུང་བཤལ་བལྟ་ས་གི་ས་གོ་འདི་ཚུ་ཡང་ཏེ་ད་ངར་དགའ་ཨིན་སྨོ། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་ཨ་ནི་སྦེ་ལེགས་ཤོམ་སྦེ་ཨ་ནི་བདག་འཛིན་འབད་བཞག་ནི་གི། དེ་ལས་ཨ་ནི་ཏེ་ད་ལྟ་བཤལ་པ་འདི་ཚུ་ལུ་ཏེ་ད་ཁོང་གིས་ལྟ་བཤལ་ཨ་ནི་བཤལ་འགྱོཝ་ད་ས་གནས་ནང་ལས་ཕར་བཤལ་འགྱོ་རུང་འགན་ཁུར་འབག་དགོ་པས་ལགས། ཏེ་ད་ཅི་འདི་ཁོང་གིས་བཤལ་འགྱོ་སྟེ་འབད་རུང་ཏེ་ད་ང་བཅས་ཨ་ནི་ཕུཊ་པྲིནཊསི་གི་ནང་ལུ་སྨོ། ད་ཨ་ནི་བཟུམ་སྦེ་ད་ཁོང་ར་གི་འགྱོ་ས་གི་ས་གོ་ནང་ལས་ཏེ་ཁོང་གིས་ཏེ་ད་ཨ་ནི་བཟུམ་སྦེ་གནོད་པ་མེདཔ་ཅིག་སྦེ། ཏེ་ད་ས་གོ་ནང་ལས་ཕན་པ་ག་དེ་སྦེ་ཡོདཔ་ཨིན་ན་ཨ་ནི་བཟུམ་གྱི་ཨ་ནི་ཁོང་ལུ་ཡང་ཏེ་གོ་བ་བརྡ་སྤྲོད་དགོ་པས་པ། ད་ཁོང་གིས་ས་གནས་ད་ཨ་ནཱ་ལས་བཤལ་འགྱོ་སྦེ་ཁོང་ར་གི་བཤལ་ས་གི་ས་གོ་ནང་ལུ་བཤལ་ཚར་ཡི་རྐྱངམ་ཅིག་མེན་པར་ད་ཨ་ནི་ས་གོ་ནང་ལུ་ཁོང་གིས་མ་འོངས་པ་ནང་ལུ་གི་དེ་ལས་ཁོང་གི་ཧོངས་ལས་འགན་ཁུར་འབག་དགོཔ་གི་སྨོ། ཨ་ནི་བཟུམ་གྱི་ཨ་ནི་བོཐ་སའིཌ་ད་ཨ་ནི་ཞབས་ཏོག་བྱིན་མི་གི་ཧོངས་ལས་ས་གོ་བཤལ་ས་གི་གནས་སྟངས་བལྟ་སྟེ་འབད་རུང་ལྟ་བཤལ་པ་གི་ཧོངས་ལས་འབད་རུང་ར་ཏེ་ད་ཡུན་བརྟན་གྱི་ཨ་ནི་མནོ་བསམ་ཨ་ནི་ཤུལ་ལས་མ་འོངས་པ་གི་མནོ་བསམ་བཏང་སྟེ་གིས་ད་ཨ་ནི་བཟུམ་འབད་མི་གིས་མས། ཏེ་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཨ་ནི་ལས་ཁུངས་ཁག་སོ་སོ་ཡིག་ཚང་ཨ་ནི་ཁག་སོ་སོ་གི་སྨོ་ཚུ་གིས་འབད་དེ་འབད་རུང་ཏེ་ད་ཨ་ནི་ལྟ་བཤལ་འདི་ཏེ་ད་ཁོང་གི་འཛིན་སྐྱོང་འབད་ཐངས་ད་ཨ་ནི་ཁོང་གི་ལས་འགུལ་གཞི་བཙུགས་འབད་དེ་འབད་རུང་དམིགས་ཡུལ་ཁག་མ་འདྲཝ་མ་འདྲཝ་མས་པ་ལགས། ཏེ་ལ་ལུ་རུང་རང་ཡང་རང་བཞིན་གནས་སྟངས་ཉམས་སྲུང་གི་ལ་ལུ་རུང་ཨ་ནི་ང་བཅས་ལམ་སྲོལ་གྱི་ཨ་ནི་ཉམས་གསོ་འབད་ནི་གི་ལ་ལུ་མི་སྡེ་ནང་ལུ་ཨ་ནི་ད་ཨ་ཙི་ཅིག་ཁོང་ཕན་པ་འོང་ནི་གི་ཟེར་ཨ་ནི་བཟུམ་གྱི་འབད་དེ་འབད་རུང་ཏེ་ད་ག་ར་མ་པ་ཨ་ནི་དམིགས་ཡུལ་འདི་ཏེ་ལྟ་བཤལ་འདི་ཏེ་ཁོང་གིས་ཨི་ཀོ་ཊུ་རི་ཛམ་སླབ་སྟེ་འབད་རུང་ད་ནེ་ཅར་བེསཌ་ཊུ་རི་ཛམ་སྦེ་སླབ་སྟེ་འབད་རུང་ཀལ་ཅར་བེསཌ་ཊུ་རི་ཛམ་ཟེར་ཨ་ནི་བཟུམ་སྦེ་ཨ་ནི་ ཁོང་གིས་ཨ་ནི་སྦེ་སླབ་སྟེ་འབད་རུང་ར་ཏེ་ད་ཨ་ནི་ག་ར་གིས་ཏེ་དམིགས་ཡུལ་འདི་ཏེ་ཨ་ནི་ཡུན་བརྟན་ལྟ་བཤལ་སཱས་ཊེ་ནེ་བཱལ་ཊུ་རི་ཛམ་ཁ་ཐུག་ར་གི་ཏེ་དམིགས་ཡུལ་ཅིག་སྦེ་ར་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་ང་ར་འདི་ལས་ང་ར་གི་བསམ་འཆར་ཨིན་ཟེར་ཞུ་ནི་ཨིན། ལགས་ཏེ་ད་ནཱ་གི་ཁ་ཐུག་ལས་ལགས་ད་ཡུན་བརྟན་ལྟ་བཤལ་ཟེར་མི་འདི་ག་བཟུམ་ཅིག་ལུ་གོཝ་ཨིན་ན་ད་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཡུན་བརྟན་ལྟ་བཤལ་འདི་ལུ་གཙོ་བོ་བསྟེན་དགོ་པའི་གི་དམིགས་ཡུལ་འདི་ག་ཅི་ཨིན་ན་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཁབ་ནང་ལུ་ལགས་ཏེ་ད་ཡུན་བརྟན་གྱི་ལས་འགུལ་ཚུ་ནང་ལས་ཕར་ལཱ་འབད་མི་ཏེ་ཨམ་སྲུ་ཚུ་གི་གྲས་ལས་ཅིག་ནཱ་འབདཝ་ལས་ལགས། ཨ་ནི་བཟུམ་མའི་ལས་འགུལ་ཚུ་ལས་བརྟེན་ཏེ་ལགས་ཏེ་གྲོང་གསེབ་ཀྱི་མི་སྡེ་ཨམ་སྲུ་ཆ་ཁྱབ་ལུ་དབང་ཆ་བྱིན་ནི་ནང་ལུ་ཏེ་ད་ཁེ་ཕན་ཚུ་ག་དེ་སྦེ་ར་བྱུང་ཡི་ག་ཟེར་ལགས། ད་ཅི་འདི་ཨམ་སྲུ་བུ་ཚུ་ཟེརཝ་ད་ལུ་ང་ར་ལུ་གཞི་བཞག་སྟེ་འབད་བ་ཅིན་ཏེ་ང་ཡང་ཧེ་མ་ཨ་ནི་ང་ར་གི་ཧེ་མ་གི་ཡིག་ཚང་འགན་འཛིན་རང་བཞིན་གསུང་ཆོས་ཚོགས་སྡེ་མ་པ་ཨ་ནི་ལུ་ཡང་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ཨིན། ག་ཅི་སྨོ་ཟེར་ཨམ་སྲུ་ང་ར་ཨམ་སྲུ་བུ་ཚུ་ཅིག་འབད་དེ་འབད་རུང་ར་ད་འདི་ག་འདི་ཨ་ནི་མས་གནམ་ལོ་2004གི་ལོ་རྒྱུས་མས་པ་ཏེ་སྨོ། ད་ཨ་ནི་བཟུམ་སྦེ་ག་ལས་ང་གིས་ཧེ་མ་ར་གཡོག་གི་གོ་སྐབས་འདི་ར་ཡང་ཨ་ནི་ཕོབ་སྦྱིས་ཁ་ལས་སྡོད་དགོཔ་ཨིན་པ། ལགས། ཏེ་སྡོད་དེ་ང་སྡོད་རུང་ལོ་དགུ་དེ་ཅིག་འདི་སྡོད་ད་ཡི་ཞུ་ནི་ཨིན་ལགས། ལགས། ད་ཨ་ནཱ་ལུ་ཡང་ཏེ་ད་ཨ་ནི་ས་གནས་ཨ་ནི་བཟུམ་ནང་འགྱོ་ཡི་ཟེར་ཏེ་འདི་ག་འདི་ཏེ་ཡང་ས་གནས་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་སྦེ་ཅིག་དེ་ལས་གནམ་མེད་ས་མེད་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི་ཟེརཝ་ད་ལུ་ཆ་རོགས་ཚུ་གིས་ཨ་ཙི་ཅིག་ཧ་ལས་ནི་ཡོད་པ། ཏེ་འབད་དེ་འབད་དེ་འབད་རུང་ཨ་ནི་ཡུན་བརྟན་ལྟ་བཤལ་གྱི་སྨོ། ཨ་ནི་གི་ལས་འགུལ་འདི་འདི་ག་འདི་གནམ་མེད་ས་མེད་ཨ་ནི་ཨ་ཙི་ཅིག་གསརཔ་སྦེ་ཨ་ནི་ད་ཨ་ནི་གི་འདི་གོ་བ་འདི་ཏེ་ད་ང་བཅས་ཀྱི་གཞུང་གི་ནང་འབད་དེ་འབད་རུང་ཏེ་ད་ཨ་ཙི་ཅིག་གསརཔ་ཟེར་ཞུ་ནི་མེད། དེ་འབད་རུང་ཏེ་ད་ཨ་ནི་ནང་ལུ་ཨ་ཙི་ཅིག་ཨ་ནི་གཞི་བཙུགས་ཀྱི་འབད་བའི་གི་དུས་ཚོད་ཁར་སྦེ་ཨ་ནི་སྡོད་སྡོདཔ་གིས་ད་ཨ་ནཱ་ལས་ར་བཅའ་མར་གཏོགས་ཚུགས་མི་འདི་ང་ར་ཡང་གནམ་མེད་ས་མེད་ད་ལྟོ་ཚུན་ཚོད་ཀྱི་ལོ་ཨ་ནེམ་ཅིག་གི་ཉམས་མྱོང་འདི་ཏེ་ཡར་ལས་ར་བསགས་ཏེ་གིས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཐོབ་ཅི་ཟེར། དེ་འབད་རུང་ང་བཅས་ཨམ་སྲུ་བུ་ཚུ་ཨིན་ཟེར་ཏེ་རང་གི་རེ་བ་དང་དམིགས་ཡུལ་ཡོད་པ་ཅིན་ཏེ་རྒྱབ་བཤད་མི་མེན་པར་ཏེ་ད་ཨ་ནི་བཟུམ་ནང་ལུ་རང་གིས་ཏེ་ད་ག་ཅི་ལོ་ཨ་ཙི་ཅིག་ནང་དོག་ས་གོ་ཨ་ནི་བཟུམ་ནང་ཨིན་དེ་འབད་རུང་ཨ་ནི་དང་འདོད་བསྐྱེད་དེ་ར་འགྱོ་དགོཔ་ཁག་ཆེ་བས་ལགས། ཏེ་ད་ཨ་ནི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ཨ་ནི་ལྟ་བཤལ་གྱི་ཐད་ཁར་ཡོདཔ་ད་ཏེ་ཧེ་མ་འབད་རུང་ཏེ་ད་ཊུར་ཀམ་པ་ནི་ཅིག་གི་ནང་ལས་མགྱོནམ་བཏང་སྟེ་འབདཝ་ད་ལུ་ཏེ་ཨ་ནི་ནང་ལུ་ལམ་སྟོན་པ་ཡང་ཏེ་ད་མང་ཤོས་ར་ཨ་ནི་བཟུམ་སྦེ་ཕོ་སྐྱེས་གིས་ཨ་ནི་བཟུམ་སྡོད་ནུག་པ། ད་འདི་ཏེ་ག་ཅི་དཔའ་ཉམས་དགོཔ་འདུག་ཟེར་བ་ཅིན་ཏེ་ད་ལེ་ཌི་གའིཌསི་སྨོ། ཨ་ནི་ཕི་མེལ་གའིཌསི་ཨ་ནི་ཨམ་སྲུ་གིས་ཏེ་ལམ་སྟོན་པ་ཨ་ནི་བཟུམ་སྦེ་ཏེ་ད་གྱངས་ཁ་མང་སུ་ཅིག་སྦེ་འགྱོ་སྟེ་གིས་འདུག། དེ་ལས་ཨ་ནི་མི་སྡེ་གི་ཐད་ཁར་ལྷོདཔ་ར་ཏེ་ད་ང་བཅས་ཀྱི་ཅིག་འདི་ཨ་ནི་ལྟ་བཤལ་གྱི་ནང་ལུ་མི་སེར་གྱི་ད་མི་སྡེ་ནང་ལུ་རུང་གྲོང་གསེབ་ནང་ལས་འབད་རུང་ཏེ་ད་ཞབས་ཏོག་ཨ་ནི་བཟུམ་སྦེ་ད་གཡུས་ཁ་གི་མི་གིས་ཡང་ལམ་སྟོན་པ་འབད་ནི། དེ་ལས་ང་བཅས་བཟོ་རིག་གི་གཡུས་ཁ་ལས་ཕར་གྱི་ཁོང་ར་གི་ཨ་ནི་ལམ་ལུགས་སྲོལ་འདི་ཚུ་ཅིག་ཕར་ཨ་ཙི་ཅིག་མགྱོནམ་དང་གཅིག་ཁར་ཨ་ནི་བསྟན་བཏུབ་ཀྱི་ད་ཨ་ནི་བཟུམ་འབྲེལ་བ་འཐབ་མི་འབད་རུང་ཏེ་ད་མ་པ་མི་སེར་གྱིས་བཅའ་མར་གཏོགས་སྨོ་པ་ལགས། ཏེ་ད་ཨ་ནི་ཨ་ནཱ་ལུ་མང་ཤོས་ར་ཨ་ནི་ཨམ་སྲུ་འདི་ཚུ་གིས་ཏེ་ག་ཅི་ནང་ལུ་གོ་སྐབས་མངམ་མཐོང་ཡི་ཟེར་བ་ཅིན་ང་བཅས་ཅིག་འདི་ཨ་ནི་ནང་གི་ཨམ་འདི་ཚུ་མས་པ་ལགས། ད་ཨ་ནི་ང་བཅས་ཀྱི་ཨ་ནི་གྲོང་གསེབ་ནང་ལས་ཕར་འབད་བ་ཅིན་མི་སྡེ་ལྟ་བཤལ་གྱི་སྨོ། ཨ་ནཱ་འབད་བ་ཅིན་ཏེ་མང་ཤོས་ར་ཏེ་ཨིང་སྐད་ནང་འབད་བ་ཅིན་ཧོམ་སི་ཊེ་ལྟ་སྐོར་གནས་ཁྱིམ་ཟེར། ཏེ་ལྟ་སྐོར་གནས་ཁྱིམ་ནང་ལས་འབད་བའི་སྒང་ལས་ཏེ་ད་ང་བཅས་ཀྱི་མང་ཤོས་ར་ཏེ་ད་ཕྱི་ནང་གི་འདི་ཚུ་འདི་ཏེ་ད་ནང་གི་ཨམ་གིས་སྦེ་བདག་འཛིན་འབད། ཨ་ནི་འབདཝ་ད་ལུ་ང་བཅས་ཀྱིས་ཧེ་མ་ལས་འགུལ་འབད་འབདཝ་ད་ལུ་ལྗོངས་བདག་ནང་ལུ་ཏེ་ཁོང་མགྱོནམ་དང་འདྲེན་ཡི། དེ་ལས་ཁོང་ར་གིས་ཨ་ནི་བཟུམ་སྦེ་ཕྱི་ནང་ལས་ཕར་ཞབས་ཏོག་ག་དེ་འབད་ན་ཟེརཝ་ད་ལུ་ལྗོངས་བདག་བྱིནམ་ད་བཅའ་མར་གཏོགས་མི་མང་ཤོས་ར་ཨམ་སྲུ་ཐོན་ནི་ཡོད་ལགས། དེ་ལུ་གནམ་མེད་ས་མེད་སྤྲོ་བ་སྐྱེས། ཁོང་ཧེ་མ་འདི་ཏེ་གཡང་ཟ་ཨ་ནི་བཟུམ་སྦེ་སྡོད་ནི་ཡོད་པ་ཨ་ཙི་ཅིག་སྨོ། ཕྱི་ལས་ཀྱི་མགྱོནམ་འོངམ་ད་ང་བཅས་ཕྱི་ནང་ཁམས་ལོག་ཨ་ནི་བཟུམ་སྦེ་ཏེ་འོང་ག་དེ་འབད་ནི་ཟེར་ཁོང་གནམ་མེད་ས་མེད་ཁོང་ར་དོགས་པ་འོང་དོ། དེ་འབདཝ་ད་ད་འདི་ཏེ་ཨ་ནི་འདྲེན་ཡི་ཏེ་ཨ་ནི་བཟུམ་སྦེ་ད་འདི་ཏེ་ང་བཅས་ཨ་ནི་ད་ལྟོ་ལྟ་བཤལ་གྱི་འབྲེལ་བ་འཐབ་མི་གི་ཏེ་ད་ལྟ་སྐོར་གནས་ཁྱིམ་འདི་ཚུ་ནང་ལས་ཕར་ཡང་ཏེ་རུང་ང་བཅས་ད་མང་ཤོས་ར་བཅའ་མར་གཏོགས་མི་འདི་རུང་ཨམ་སྲུ་འདི་ཚུ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ང་གིས་འབད་བ་ཅིན་ཏེ་ག་ཅི་ལོ་གནམ་མེད་ས་མེད་ཨ་ནི་རུང་ཨམ་སྲུ་གི་ཨ་ནི་ལུ་ཕན་པ་ཡོད་ཟེར་ཞུ་ནི་ཨིན། ལགས་ཏེ་ད་ནཱ་གི་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ལགས་ཏེ་ད་ཨ་ནི་ལས་འགུལ་ཚུ་ལས་བརྟེན་ཏེ་གིས་སྦེ་ཏེ་དཔེ་ནཱ་ལུ་གཞི་བཞག་སྟེ་གིས་སྦེ་ལགས་ཏེ་ང་བཅས་སྤྱིར་བཏང་ཨམ་སྲུ་ཆ་ཁྱབ་ལུ་གནམ་མེད་ས་མེད་ཁེ་ཕན་ཕན་ཐོགས་ཡོད་པའི་གི་ལོ་རྒྱུས་ཅིག་ཨིན་མས་སྨོ་ལགས། ཏེ་ད་འདི་དང་གཅིག་ཁར་ང་བཅས་སླབ་སྲོལ་ལུ་ཡང་ཡོད་ལགས། ད་སྐྱོན་དང་ཡོན་ཏན་འདི་གཅིག་ཁར་ཟེར་ལགས། ད་ཨ་ནི་བཟུམ་གྱི་ལས་འགུལ་ཚུ་ནང་ལུ་ལཱ་འབད་བའི་སྐབས་ལྷག་པར་དུ་ཏེ་ཕར་གྲོང་གསེབ་ཀྱི་མི་སྡེ་ཚུ་ནང་ལས་ཕར་ཏེ་ཨ་ནི་བཟུམ་མའི་ལས་འགུལ་འགོ་འདྲེན་འཐབ་པའི་སྐབས་ལགས་ཏེ་ད་སྟབས་མ་བདེཝ་དང་གདོང་ལེན་འདི་ཚུ་ཏེ་ག་ཅི་ར་བྱུང་ཡི་ལགས། ག་ཅི་བཟུམ་ཅིག་ར་ཐོན་ནི་འདུག་ལགས། ང་ར་གི་ཨ་ནི་ཉམས་མྱོང་ནང་ལས་ཞུ་བ་ཅིན་ལགས། ང་འགོ་དང་པ་ཨ་ནི་བཟུམ་ནང་ལུ་ཨ་ནི་མི་སྡེ་དང་གཅིག་ཁར་ལཱ་འབད་ཨ་ནི་བཟུམ་ལས་འགུལ་ནང་འབད་འབདཝ་ད་ལུ་ང་བཅས་ར་གི་ཧོངས་ལས་འདི་ད་ག་ར་འབད་རུང་སྟབས་མ་བདེཝ་ཅིག་འདི་ཉམས་མྱོང་གིས་ཨ་ནི་འབྱུང་ལགས། ད་ཨ་ནི་ང་བཅས་ར་གི་ལཱ་གི་འགན་ཁུར་གྱིས་སྨོ། ཏེ་ད་ཧེ་མ་ཨ་ནི་བཟུམ་ནང་འབད་འབདཝ་མེད་པ་ཅིན་ཏེ་ད་ཨ་ནི་ནང་ལུ་ཡང་ཏེ་ད་རྒྱབ་སྐྱོར་ལེན་ནི་དང་ཨ་ནི་བཟུམ་གནམ་མེད་ས་མེད་ཁག་ཆེ། ཏེ་ཅིག་འདི་ག་ར་འབད་རུང་ཡང་ཏེ་ད་ཨ་ནི་བཟུམ་ཨ་ནི་ག་ཅི་ལོ་ཁོང་ལུ་ལཱ་ཁག་འདི་ཅིག་ཨ་ནི་གི་ཐད་ཁར་ཡོདཔ་ད་ལུ་རྐྱབ་དོ་འོང་ཟེར་ལགས། ཏེ་ད་ཨ་ནི་འབདཝ་ད་ལུ་ཡང་ཏེ་ང་བཅས་ར་ལུ་ཨ་ཙི་ཅིག་ཨ་ནི་ལམ་སྟོན་ཨ་ནི་བཟུམ་བྱིན་མི་ཡང་ཨ་ནི་ད་ཡིག་ཚང་ནང་ལུ་འབད་དེ་འབད་ར་རུང་ཨ་ཙི་ཅིག་བསླབ་བྱ་རེ་ཨ་ནི་སྦེ་བྱིན་ཤེས་མི་ཨ་ནི་བཟུམ་ལེགས་ཤོམ་གྱི་སྦེ་ཨ་ནི་ལམ་སྟོན་བྱིན་མི་ཡོད་པ་ཅིན་ཨ་ནི་བཟུམ་གྱི་ཕན་མས། ཏེ་ད་ང་བཅས་ཁྲལ་ཁྲལ་ལས་ཨ་ནི་ཉམས་མྱོང་མེདཔ་ད་ལུ་ལཱ་ཁག་ཅིག་འདི་ཨ་ནི་གིས་བྱུངམ་ལགས། དེ་ལས་ཅིག་འདི་ཨ་ནི་ལགས། ད་མི་སྡེ་ག་ཏེ་འབད་རུང་ཏེ་ད་ཨ་ནི་མི་སེར་གྱི་རུང་བསམ་འཆར་རེ་བ་འདི་ག་ར་གིས་ཅོག་ར་འཐདཔ་འདི་མེད་དེ་འོང་པ་ལགས། དེ་འབདཝ་ལས་ད་རུང་ཅིག་གིས་ང་བཅས་ཀྱིས་ཨ་ནི་གཡུས་ཁ་ལས་ཕར་འབད་བ་ཅིན་ཁོང་ར་གི་ཨ་ནི་ཁོང་ར་གི་ལམ་སྲོལ་སྨོ་ཁོང་ར་གི་ཨ་ནི་གཡུས་ཁ་གི་གནས་སྟངས་དང་ཨ་ནི་བཟུམ་སྦེ་ང་བཅས་ཧ་གོ་གལ་ཆེ་བས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་འགུལ་ཅིག་ཨིན་ཟེརཝ་ད་ལུ་ལས་འགུལ་གྱི་དམིགས་ཡུལ་འདི་ཨ་ནི་སྦེ་ཨིན། རེ་བ་ཨ་ནི་སྦེ་ཨིན་ཟེར་སྒང་ལས་ཏེ་ད་ཨ་ནི་བཟུམ་ཨ་ནི་དང་འཁྲིལ་ཏེ་གིས་ཁྱེད་འབད་དགོ་ཟེར་སླབ་པ་ཡང་མི་བཏུབ་པས་ལགས། ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་གི་ཉམས་མྱོང་འདི་ད་རུང་མི་སེར་གྱི་རེ་བ་ག་དེ་སྦེ་འདུག་ག། དེ་ལས་ཨ་ནི་ཁོང་དང་གཅིག་ཁར་ཏེ་ད་ཁོང་ལས་བཏུབ་ཅིག་ཏེ་ང་བཅས་ལས་འགུལ་གྱི་དམིགས་ཡུལ་ལས་འགྲུབ་ཚུགས་ཀྱི་ཟེར་ཨ་ནི་བཟུམ་གྱི་ཨ་ནི་ཅིག་ཨ་ཙི་ཅིག་ཐབས་ལམ་ཅིག་བསྟེན་ཚུགས་ཨ་ནི་བཟུམ་གྱི་ད་འཁྲིལ་ཏེ་གིས་འགྱོ་དགོ་པས་ཟེར། ཏེ་ཨིན་ནི་འདི་ཁྲལ་ཁྲལ་འདི་ང་བཅས་ཨ་ནི་མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་ར་གིས་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ཏེ་འབདཝ་ད་ལུ་ཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་འབད་ཐངས་ཀྱི་མས་ལགས། ཏེ་གོ་བ་བརྡ་སྤྲོད་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ཁོང་ར་ལུ་ཡང་ཏེ་ད་ཨ་ཙི་ཅིག་མ་འོངས་པ་ནང་ལུ་ཏེ་སྨོ་བུ་གཞི་གི་སྐབས་ལུ་ཁོང་ར་གིས་ཏེ་ད་ཨ་ནི་བཟུམ་ཤུལ་ལས་ཁོང་ར་གི་བུ་གཞི་ས་གོ་ག་བཟུམ་ནང་སྡོད་འོང་ག་ག་ཏེ་ཨ་ནི་བཟུམ་གྱི་གནས་སྟངས་ཅིག་ཁོང་ལུ་ཨ་ནི་ཨ་ཙི་ཅིག་ཤེས་བྱིནམ་ཁག་ཆེ་བས། ག་ཅི་སྨོ་ཟེར་ཨ་ནི་མི་གིས་བཅའ་མར་གཏོགས་དགོ་མ་མནོ་ཟེར་མེན་པས་ལགས། ཅིག་གཙོ་བོ་ར་ཨ་ནི་གོ་བ་བརྡ་སྤྲོད་ཧ་གོ་ཐངས་ཀྱི་ཨ་ནི་གིས་འགྱོཝ་མས་ཟེར། ཏེ་ད་ཅིག་འདི་ང་བཅས་ར་གི་ལཱ་ཁག་འདི་ཏེ་ཧེ་མ་འདི་ཨ་ནི་བཟུམ་རང་གིས་ཨ་ནི་ཅིག་ཕར་ཁ་གསལ་སྦེ་མ་ཚུགས་འབད་བ་ཅིན་ཏེ་ཨ་ནི་གིས་འོངམ་མས། ཏེ་དེ་ལས་ཅིག་འདི་ཨ་ནི་མི་སེར་དང་གཅིག་འབྲེལ་བ་འཐབ་ད་ལུ་ཏེ་ཨ་ནི་འདི་གནམ་མེད་ས་མེད་གལ་ཆེ་ཟེར། ཨ་ནི་གིས་ང་འབད་བ་ཅིན་ཏེ་ད་དཀའ་ངལ་འདི་ཐོན་པ་ཅིན་ཨ་ནི་བཟུམ་གྱི་ནང་ལུ་ཐོན་མ་གཏོགས་ཏེ་ད་ང་བཅས་ར་གིས་ཨ་ནི་ག་ཅི་ར་འབད་རུང་ཨ་ནི་གཅིག་གིས་གཅིག་དང་གཅིག་ཁར་ཨིང་སྐད་ནང་འབད་བ་ཅིན་ཧར་མོ་ནི་སླབ་མས་སྨོ་ལགས། ཏེ་ད་ཨ་ནི་བཟུམ་ཨ་ནི་མི་སེར་གྱིས་ཁོང་ར་ལུ་ཡང་རུང་ཁོང་ར་གི་གནས་སྟངས་སྟབས་བདེཝ་གི་ད་གཅིག་ཁར་ང་བཅས་ཀྱི་ལས་འགུལ་འཛིན་སྐྱོང་པ་འདི་ཚུ་འབད་རུང་ཡང་ཏེ་ད་གཞུང་གི་ཡིག་ཚང་ག་ཨིན་ཏེ་འབད་རུང་ཡང་ཏེ་ད་གཅིག་གིས་གཅིག་འབྲེལ་ཡིག་འཐབ་གནམ་མེད་ས་མེད་བཟུམ་འབད་དགོཔ་གལ་ཆེ་ཟེར། ཏེ་ང་གིས་འབད་རུང་ཡང་ཨ་ནི་གི་ནང་ལས་མཐོངམ་མས་ཟེར་ལགས། གོ་བ་བརྡ་སྤྲོད་འདི་ར་མས་ལགས། ལགས། ཏེ་ད་གཙོ་བོ་ར་ཏེ་ད་གོ་བ་བརྡ་སྤྲོད་དང་ཏེ་གཅིག་གིས་གཅིག་ལུ་ཧ་གོ་ཨ་ནི་བཟུམ་འབད་བ་ཅིན་ཏེ་ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ཏེ་དམིགས་ཡུལ་འགྲུབ་ཚུགས་ནི་ནང་ལུ་ཏེ་ད་དཀའ་ངལ་མི་འབྱུང་པས་ཟེར་ཨིན་མས་སྨོ་ལགས། དེ་ལས་ཨ་ནི་གཅིག་འདི་ཨ་ནི་ལགས། ད་རུང་གོ་བ་བརྡ་སྤྲོད་རྐྱངམ་ཅིག་ཟེར་མེན་པར་ཨ་ནི་མི་སེར་ལུ་ཨ་ནི་ང་བཅས་ཀྱིས་ལྕོགས་གྲུབ་ཅིག་བཟོ་ནི་གི་མང་ཤོས་ར་ང་བཅས་ཨ་ནི་ལྟ་བཤལ་གྱི་ལས་འགུལ་ནང་ལུ་ག་ཅི་ཚོར་ཡི་ཟེར་བ་ཅིན་མཐུན་རྐྱེན་ཨིན་ཏེ་འབད་རུང་ཕར་ཨ་ནི་ལས་འགུལ་གྱི་རྒྱབ་སྐྱོར་ཅིག་འབད་ཏེ་ད་མི་སེར་ཡང་མི་སྡེ་བཅའ་མར་གཏོགས་གཅིག་ཁར་འབད་འབད་ཁོང་གཡུས་ཁ་ལས་ཕར་ཏེ་ལྟ་བཤལ་གྱི་མཐུན་རྐྱེན་རེ་བཀལ་བཞག། དེ་ལས་ཨ་ནཱ་ལས་ཁོང་ཨ་ནི་སྦྱོང་བརྡར་རེ་བྱིན། ཡང་ཁོང་ར་རུང་ཨ་ནི་སྦེ་ལམ་སྟོན་པ་སྦེ་ཨིན་རུང་ཡང་ཨ་ནི་བཟོ་རིག་གི་གཡུས་ཁ་གི་ལུགས་སྲོལ་འདི་ཚུ་ཡང་ཏེ་གེམ་དང་གཅིག་ཁར་སྨོ་ཨ་ནི་བསྟན་བཏུབ་ཀྱི་ཨ་ནཱ་ལས་ཏེ་རུང་མི་སྡེ་ནང་འོང་འབབ་འོང་ནི་གི་ཨ་ནི་ཐབས་ལམ་འདི་དང་མཐུན་རྐྱེན་ཁག་མ་རུང་ལེ་ཤ་ཅིག་ར་རུང་ལས་འགུལ་འདི་ཚུ་རྒྱབ་སྐྱོར་འབད་འདུག་པ་ལགས། ཏེ་ད་ཨ་ནི་དཀའ་ངལ་ཆེ་ཤོས་འདི་ར་གཅིག་འདི་ཨ་ནི་མས་པ་ལགས། ད་ལས་འགུལ་འདི་མཇུག་བསྡུ་བའི་སྒང་ལས་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་ད་ཨ་ནི་ལས་འགུལ་འདི་རྒྱབ་ཐལ་ཞིནམ་ལས་ཏེ་མི་སྡེ་གིས་ཨ་ནི་སྦེ་འགན་ཁུར་ཨ་ནི་སྦེ་ཅིག་འབག་ནི་གི་ཏེ་ད་ཨ་ནི་འགན་ཁུར་ནང་ལུ་ཏེ་ད་ཅིག་ཨ་ནི་ང་བཅས་ཀྱིས་གཙོ་བོ་ར་ད་མར་ཀེཊ་འདི་མས་པ་ཏེ་སྨོ་ལགས། གཡུས་ཁ་ལས་ཕར་ཨ་ནི་སྦེ་ལྟ་བཤལ་འགྱོ་མི་མི་སེར་གྱིས་དེ་ལས་ཨ་ནི་བཟུམ་འོང་འབབ་ཅིག་མ་མཐོང་འབད་བའི་སྒང་ལས་ཁོང་གི་དང་འདོད་འདི་འབྱུངམ་མས་པ། ད་ཨ་ནི་སྦེ་བཟུམ་འབདཝ་ད་ལུ་ཁྲལ་ཁྲལ་འདི་ཨ་ནི་འགོ་དང་འགོ་ལས་ར་ཨ་ནི་སྦེ་ཏེ་ད་ས་གོ་འདི་ནང་ལུ་ཨ་ནི་ལྟ་བཤལ་གྱི་ལས་འགུལ་འབད་ནི་ཨིན་པ་ཅིན་ས་གོ་འདི་ངོས་འཛིན་འབདཝ་ད་ཏེ་ཨ་ནི་ངོས་འཛིན་འདི་ཏེ་རུང་སྨོ་ང་བཅས་ར་གིས་ད་ཚོང་རྐྱབ་སྟེ་འབད་རུང་ཚོང་ཉོ་མི་མེད་པའི་གི་ས་གོ་ནང་ཚོང་འབག་སྟེ་གིས་ཁུངས་མིན་ནུག་པ། ཨ་ནི་བཟུམ་སྦེ་ཏེ་ད་ལས་འགུལ་འབད་དེ་འབད་རུང་ཏེ་ད་གེམ་འོང་ས་གི་སྟབས་བདེཝ་ཡང་གེམ་ར་ཨ་ནི་སྦེ་ས་གོ་གནམ་མེད་ས་མེད་དགའ་ཏོག་ཏོ་ཡོད་དེ་འབད་རུང་ཨ་ནི་འོང་བཏུབ་པའི་གི་གནས་སྟངས་ག་དེ་སྦེ་བཟོ་ན་ཨ་ནི་བཟུམ་གྱི་ནང་ལུ་ལེགས་ཤོམ་སྦེ་འཆར་གཞི་བརྩམ་ལས་འགུལ་འདི་ཨ་ནི་སྦེ་འཛིན་སྐྱོང་འབད་དེ་གིས་མ་འབད་བ་ཅིན་ཏེ་གཅིག་འདི་མི་སེར་ལུ་ཁོང་ཁེ་ཕན་མ་ཐོབ་པ་ཅིན་ཏེ་ཁེ་ཕན་མེད་པ་ཅིན་ཏེ་ད་མཐུན་རྐྱེན་འདི་ག་དེ་སྦེ་བཙུགས་བཞག་སྟེ་འབད་རུང་མཐའ་མཇུག་ལུ་ཨ་ནི་འཛིན་སྐྱོང་འདི་ཏེ་ད་མི་སྡེ་གིས་ཁོང་རའི་འགན་ཁུར་འབག་ནི་གི་སྨོ། ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ཁྲལ་ཁྲལ་ལ་ས་གོ་ལ་ལུ་ནང་ལུ་ཨ་ནི་བཟུམ་འགྱོ་མ་བཏུབ། དེ་ལས་ཨ་ནི་མཐུན་རྐྱེན་འདི་ཚུ་ཉམས་ཨ་ནི་བཟུམ་གྱི་དཀའ་ངལ་ཡོད་པའི་གི་ཨ་ནི་གནས་སྟངས་འབྱུང་ནི་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ལགས་ང་བཅས་མི་འདི་ཚུ་གིས་ལགས་ཏེ་ད་ལྟ་བཤལ་གྱི་ལས་རིམ་ཚུ་གི་གྲས་ལས་ཏེ་ད་ཨིང་སྐད་ནང་འབད་བ་ཅིན་ཨི་ཀོ་ཊུ་རི་ཛིམ་ཟེར་མས་པ་ལགས། སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་རིམ་འདི་ཏེ་གནས་ཚད་འབད་བ་ཅིན་གནས་ཚད་དམའ་ཤོས་ཅིག་ཟེར་ཏེ་ལོ་ཨེནཌ་ཊུ་རི་ཛིམ་ཨིན་ཟེར་ཨ་ནི་སྦེ་གོ་བ་ལེན་ཏེ་གིས་སྦེ་འདུག་པ་ལགས། ད་ད་རིས་ནཱ་གིས་ཁ་གསལ་སྦེ་ད་དོགས་པ་ཨིན་རུང་ག་ཅི་ར་ཨིན་རུང་སེལ་གནང་དགོ་པས་ལགས། ད་ནཱ་གི་ཨ་ནི་དྲི་མི་ནང་ལུ་ཏེ་ད་མ་པ་ང་ར་གི་བསམ་འཆར་སྦེ་ཨིན་ལགས། ཏེ་ང་ར་གི་བསམ་འཆར་འབདཝ་ད་ཏེ་ད་ཨ་ནི་ཨི་ཀོ་ཊུ་རི་ཛིམ་ཟེར་སྨོ་ལ་ལུ་གིས་ཏེ་རང་བཞིན་ལྟ་བཤལ་ཟེར་སླབ་མས་མ་པ་ཏེ། ཏེ་ད་ག་ར་འབད་རུང་ཏེ་མ་པ་ཨིན་ཏེ་ཡུན་བརྟན་ལྟ་བཤལ་གྱི་དམིགས་ཡུལ་གྱི་ར་ཨིན་མས་པ། ཏེ་ད་ཨ་ནི་ང་བཅས་ཀྱིས་མང་ཤོས་ར་ད་ལྟོ་འདི་ཏེ་ཨ་ནི་བཟུམ་ལྟ་བཤལ་གྱི་ལས་འགུལ་འདི་ཚུ་ཏེ་ད་མི་སྡེ་ནང་ལས་ཕར་སྨོ་ཨ་ནི་གྲོང་གསེབ་ནང་ལས་ཕར་ཏེ་ད་མི་སྡེ་དང་གཅིག་ཁར་འབྲེལ་བ་འཐབ་ཚུ་འབད་འབད་ནི་འདི་གིས་ཏེ་ད་མི་སེར་གྱི་མནོ་བ་འདི་ཨ་ནི་གི་སྐོར་ལས་ཨ་ནི་འགྱོ་འགྱོཝ་མེན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་གྲོང་གསེབ་ནང་ལས་འབད་བའི་སྒང་ལས་ཏེ་ད་ལྟ་བཤལ་གྱི་མཐུན་རྐྱེན་འདི་ཚུ་འདི་ཏེ་གནམ་མེད་ས་མེད་ཨ་ནི་ཨིང་ལིཤ་ནང་འབད་བ་ཅིན་བེ་སིཀ་སྨོ། ཨ་ནི་གནམ་མེད་ས་མེད་ཨ་ནི་སིམ་པཱལ་ཏེ་ད་ང་བཅས་ཨ་ནི་མི་སྡེ་ནང་ལས་ཏེ་ད་ཨ་ནི་ང་བཅས་མི་སེར་ཉམ་ཆུང་གི་འདི་ཚུ་ཡང་བཅའ་མར་གཏོགས་ཆོགཔ། དེ་ལས་ཁོང་གིས་ཡང་མཐུན་རྐྱེན་འདི་ཚུ་ཨ་ནི་ལྟ་བཤལ་མཐུན་རྐྱེན་འདི་ཚུ་ཁོང་གིས་ཡང་ཏེ་ད་ཨ་ཙི་ཅིག་ཞབས་ཏོག་བྱིན་ཚུགསཔ། ཨ་ནི་བཟུམ་གྱི་ཨ་ནི་འབད་ནི་འདི་གིས་ཏེ་ད་མི་སེར་གྱི་མནོ་བ་འདི་ཨ་ནི་སྦེ་མ་འགྱོ་ག་ཟེར་མནོཝ་མས་ལགས། ཏེ་ད་ཨ་ནི་ང་ར་གི་བསམ་ཤེས་འབད་བ་ཅིན་ཏེ་ད་ཨ་ནི་ཨི་ཀོ་ཊུ་རི་ཛམ་སྨོ་ཏེ་ད་ལྟ་བཤལ་འདི་ཏེ་ཨ་ནི་མས་ལགས། ད་ང་བཅས་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་དཔེ་བཞག་མ་ཚུགས་ཏེ་འབད་རུང་ཏེ་ད་ཕྱི་རྒྱལ་ཁབ་གཞན་ཁ་ལས་ཕར་ཏེ་ད་རྩ་བ་ར་ང་བཅས་ཀྱི་གཅིག་འདི་ནཱ་ཨ་ནི་ལྷོ་ཨེ་ཤི་ཡ་ལས་ཕར་བཟུམ་ཨ་ནི་རྒྱལ་ཁབ་གཞན་ཁ་ལས་ཕར་སྨོ་མ་ལེ་ཤི་ཡ་ལོ་ཐའི་ལེནཌ་ལོ་ཕར་ཨ་ནཱ་ལས་ཕར་ཏེ་རུང་འདུག་པ་ལགས། ཨ་ནི་བཟུམ་སྦེ་ལ་ལུ་འདི་རུང་མི་སྡེ་གི་ནང་ར་ཨི་ཀོ་ཊུ་རི་ཛམ་འདི་གནམ་མེད་ས་མེད་དར་ཁྱབ་འགྱོ། ཏེ་ལ་ལུ་འདི་རུང་ཨ་ནི་ཁོང་ར་གི་ལ་ལུ་ཨ་ནི་འོང་མས་ལགས། ཨ་ནི་ལྟ་བཤལ་ཀམ་པ་ནི་འབད་རུང་ཡང་ཧོ་ཊེལ་གྱི་ཅེན་ཟེར་སྨོ་ཨ་ནི་ཚུ་གིས་ཏེ་རུང་གནམ་མེད་ས་མེད་དམིགས་ཀྱིས་ཏེ་ཁོང་གིས་ཨ་ནི་ཨི་ཀོ་ཊུ་རི་ཛམ་གུ་གཞི་བཞག་སྟེ་གིས་རང་བཞིན་གནས་སྟངས་རང་བཞིན་སྲུང་སྐྱོབ་སྐོར་ལུ་ཁོང་གིས་གཞི་བཞག་སྟེ་གིས་སྦེ་ཏེ་གནམ་མེད་ས་མེད་ག་ཅི་ར་འབད་རུང་ཁོང་གི་ཧོ་ཊེལ་གྱི་བིལ་ཌིང་ཨིན་ཏེ་འབད་རུང་ཡང་ཏེ་རུང་གནམ་མེད་ས་མེད་ཨི་ཀོ་ཕི་རེནཌ་ལི་མེ་ཊི་རི་ཡལ་ཟེར་ཏེ་ད་ཨ་ཙི་ཅིག་རང་བཞིན་གནས་སྟངས་ལུ་གནམ་མེད་ས་མེད་ཨ་ནི་ཕན་པ་ཡོད་པའི་གི་ཨ་ནི་བཟུམ་ཅ་ཆས་ཀྱི་ནང་ལས་ཨ་ནི་རྐྱབ་རྐྱབ་ད་དེ་ལས་མཐུན་རྐྱེན་ཁོང་གི་ཕར་མཐུན་རྐྱེན་འདི་ཚུ་ཡང་ག་ར་ཏེ་གནམ་མེད་ས་མེད་ང་བཅས་རང་བཞིན་གྱི་ཨ་ནི་བཟུམ་སྦེ་བཙུགས་ཏེ་གིས་ད་ཨ་ནི་འབདཝ་ད་ཁོང་གི་དམིགས་ཡུལ་ར་ཏེ་ད་ཨ་ནི་བཟུམ་ཨི་ཀོ་ཊུ་རི་ཛམ་ནང་འབད་ག་ཨ་ནི་ཚུ་ཏེ་ད་ཧའི་ཨེནཌ་གི་ནང་ཡང་འབད་མི་ཡང་ཡོད་མས་པ་ལགས། ཧའི་ཨེནཌ་ད་ཨ་ནི་བཟུམ་འབད་བའི་སྒང་ལས་ཏེ་ད་གོང་ཚད་གནམ་མེད་ས་མེད་ཨ་ནི་མཐོ་དྲགས་སྨོ། ཨ་ནི་བཟུམ་འབད་མི་གི་ཞབས་ཏོག་བྱིན་མི་ཡང་ཡོད། ད་ཨ་ནི་བཟུམ་འབདཝ་ད་ལུ་ང་འབད་བ་ཅིན་ད་ཏེ་ནཱ་གི་ཨ་ནི་འདི་ལུ་བཟུམ་སྦེ་ཏེ་གནམ་མེད་ས་མེད་ཨ་ནི་ལོ་ཨེནཌ་ཡང་མེན་པར་ཏེ་ཧའི་ཨེནཌ་གི་ནང་ཡང་འགྱོ་བཏུབ་ཟེར། ཏེ་ད་ཨ་ནི་བཟུམ་ག་ར་ཨ་ནི་ཧའི་ཨེནཌ་ཊུ་ལོ་ཨེནཌ་གི་ནང་ར་ཨ་ནི་བཟུམ་འགྱོ་བཏུབ་ཀྱི་ཏེ་ད་གཙོ་བོ་ར་ཨ་ནི་རེ་བ་དང་ཨ་ནི་དམིགས་ཡུལ་འདི་ཏེ་རང་བཞིན་གནས་སྟངས་ལུ་ག་དེ་ཅིག་ཨ་ནི་ཉམས་སྲུང་འབད་ནི་དང་ག་དེ་ཅིག་རྒྱབ་སྐྱོར་འབད་ཚུགས་ཚུགས་ཀྱི་དེ་ལས་ཨ་ནཱ་ལས་རོགས་ལ་ལུ་ཏེ་ཧོ་ཊེལ་སྦོམ་ཨ་ནི་བཟུམ་ནང་ལུ་དམིགས་ཡུལ་ཡོད་མི་འདི་ཚུ་གིས་འདི་ཏེ་ཁོང་གིས་ཏེ་ཧོ་ཊེལ་གྱིས་སྦེ་ཏེ་ད་མི་སྡེ་ནང་ལས་ཕར་ག་དེ་སྦེ་ཨ་ནི་ཆ་རོགས་འབད་ཚུགས་ག་ཨ་ནི་བཟུམ་གྱི་རྒྱབ་སྐྱོར་འབད་མི་ཐོན་མས་སྨོ། ད་ཨ་ནི་བཟུམ་འགྱོ་བཏུབ་ཀྱི་ཨ་ནི་ཅིག་ཨིན་ཟེར་ཞུ་ནི་མས་ལགས། ང་ར་གིས་འབད་བ་ཅིན་ཏེ། ལགས་སོ། ཏེ་ནཱ་གི་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་མི་མང་ཤོས་ཅིག་གིས་ར་ད་སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་རིམ་འདི་ལགས་ཏེ་ད་གནས་ཚད་དམའ་ཤོས་ཅིག་ཨིན་ཟེར་མི་འདི་ང་ལྟ་བ་ཅིན་གོ་བ་ད་ལོག་སྦེ་ཨ་ཙི་ཕྱི་འགྱུར་སྦེ་གོ་དགོ་མེན་ན་ཟེར་མནོཝ་མས། ཏེ་ནཱ་གིས་ད་རིས་ཨ་ནི་འདི་ཁ་གསལ་སྦེ་ཏེ་དོགས་སེལ་སེལ་གནང་མི་འདི་ལུ་ཏེ་ག་ཅི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་མཇུག་ར་ལགས། ཏེ་ད་ནཱ་བུ་འདི་ལགས་ཏེ་ཡུན་བརྟན་ལྟ་བཤལ་ལུ་གནམ་མེད་ས་མེད་སྤྲོ་བ་དང་དག་སྣང་ཡོད་པའི་གི་མི་ངོམ་ཅིག་མས་པ་ལགས། ཨ་ནི་འབད་ནི་འདི་གིས་ལགས་ཏེ་ད་མ་འོངས་པའི་ནང་ང་བཅས་ར་འབྲུག་རྒྱལ་ཁབ་འདི་ལགས་ཏེ་འཛམ་གླིང་ནང་སྐྱེ་ལྡན་གནས་སྟངས་ལྟ་བཤལ་དང་ལྡན་པའི་གི་རྒྱལ་ཁབ་ཅིག་ལུ་འགྱུར་ནི་གི་འོས་འབབ་དང་གོ་སྐབས་འདི་ཚུ་ག་དེ་སྦེ་ར་འདུག་ག་ཟེར་ལགས། གོ་སྐབས་འདི་ཏེ་ང་གིས་གནམ་མེད་ས་མེད་མཐོངམ་མས་ཟེར་ཞུ་ནི་ཨིན་ལགས། ད་གོ་སྐབས་འདི་མཐོངམ་མས། ག་ཅི་སྨོ་ཟེར་ང་ཞུ་དོ་བཟུམ་སྦེ་ཏེ་ད་ང་བཅས་ག་ར་འབད་རུང་ཡང་ཏེ་སྤྱིར་བཏང་མ་འོངས་པ་ནང་ལུ་སྨོ་ད་ལྟོ་གི་ཡོད་མི་གི་མཐུན་རྐྱེན་དང་ད་ང་བཅས་ཀྱི་གནས་སྟངས་ག་ཅི་ར་འབད་དེ་འབད་རུང་ཨ་ནི་ཉམས་གསོ་འབད་དགོཔ་གནམ་མེད་ས་མེད་གལ་ཆེ། དེ་ལས་ང་བཅས་ར་གི་ལམ་ལུགས་འདི་ཚུ་སྨོ་ལམ་ལུགས་སྲོལ་འདི་ཚུ་ཡང་ཏེ་ད་མ་འོངས་པ་ནང་ལུ་ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ཚ་གྱང་ལང་བའི་གི་དུས་ཚོད་ཅིག་ཨིན་མས་པ། གནམ་མེད་ས་མེད་ཕྱི་ལས་ཀྱི་ལུགས་སྲོལ་འདི་ཚུ་ཡང་ཏེ་ད་ང་བཅས་ཀྱི་ཨ་ནི་ན་གཞོན་གྱི་ནང་ལས་ཕར་ཡང་ཏེ་ད་ང་བཅས་ར་གི་ལུགས་སྲོལ་འདི་ཚུ་ཡང་ཏེ་ད་ཨ་ནི་བཟུམ་སྦེ་བརྗེད་དེ་གིས་ཕྱི་ཁ་གི་ཨ་ནི་བཟུམ་འགྱོ་ནི་གི་ཨ་ནི་བཟུམ་འདུག། ཏེ་ད་ལྟ་བཤལ་གྱི་ཏེ་ཅིག་འདི་ཨ་ནི་ལྟ་བཤལ་གྱི་ནང་ལུ་ཕན་པ་ཅིག་ཨ་ནཱ་འདུག་ལགས། ག་ཅི་སྨོ་ཟེར་ང་བཅས་ར་གི་ལམ་སྲོལ་ལམ་ལུགས་སྲོལ་འདི་ཚུ་ཡང་ཏེ་རུང་ཕྱི་ཁ་གི་འདི་ཚུ་ལས་ཏེ་ད་ཨ་ནི་བཟུམ་ལྟ་བཤལ་ནང་ལས་ཏེ་ད་ཨ་ཙི་ཅིག་ཁེ་ཕན་ཅིག་ཡོད་དེ་གིས་སྦེ་བཏོནམ་མ་གཏོགས་ང་བཅས་ར་གི་བུ་གཞི་གི་སྐབས་ལས་ཏེ་ཨ་ནི་བཟུམ་བདག་འཛིན་འབད་ནི་གནམ་མེད་ས་མེད་གལ་ཆེ་ཟེར་མི་གི་ཨ་ནི་ཅིག་ཏེ་མས་པ་ལགས། ད་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ཏེ་ད་ང་བཅས་ཀྱི་རང་བཞིན་འབད་རུང་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་བུ་གཞི་བུ་གཞི་གི་བུ་གཞི་གི་སྐབས་ལུ་སྨོ་ཨ་ནི་བཟུམ་གྱི་ཨ་ནི་བདག་འཛིན་འབད་ནི་གི་ནང་ལུ་གནམ་མེད་ས་མེད་གོ་སྐབས་འདུག་ཟེར། ཏེ་ཨ་ནི་འདི་མི་སེར་གྱི་ཨ་ནི་བཟུམ་ད་ཉམས་གསོ་འབད་ནི་གི་བདག་འཛིན་འབད་ནི་གི་ནང་འབད་བ་ཅིན་མི་སེར་གྱི་ཁེ་ཕན་འདི་ལྟ་ར་བཏང་པ་ལགས། ད་ཨ་ནི་འབདཝ་ད་ཁེ་ཕན་དང་ལྟ་བཤལ་གྱི་འདི་ཏེ་ཨ་ནི་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ལེགས་ཤོམ་ཡོད་ནི་འདི་གིས་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ད་ཡར་རྒྱས་འགྱོ་བའི་གི་འདི་ཏེ་ང་གིས་ཏེ་གནམ་མེད་ས་མེད་ང་ར་གི་ཧོངས་ལས་ཏེ་ད་རེ་བ་ཡང་ཨ་ནི་སྦེ་ཡོད། ཏེ་ད་བྱུང་ཟེར་མནོཝ་མས་ལགས། ལགས་སོ། ཏེ་ད་རིས་སྨོ་ལགས་ཏེ་ནཱ་བུ་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ལགས་ད་ཡུན་བརྟན་ལྟ་བཤལ་དང་སྐྱེ་ལྡན་གནས་སྟངས་ལྟ་བཤལ་གྱི་སྐོར་ལས་ཏེ་ང་བཅས་འབྲུག་མི་ཡོངས་ལུ་ཁ་གསལ་སྦེ་ཏེ་གོ་བ་དང་བཅས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ལགས་ཏེ་ཡུན་བརྟན་ལྟ་བཤལ་དང་ཏེ་སྐྱེ་ལྡན་གནས་སྟངས་ལྟ་བཤལ་ལས་བརྒྱུད་དེ་གིས་སྦེ་ལགས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་དགོ་པ་ཅིན་འགན་ཁུར་འདི་ལྟ་བཤལ་དང་འབྲེལ་བའི་ལས་སྡེ་དང་མི་ངོམ་ཚུ་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ལགས་ རང་སོའི་གཞི་རྟེན་འགན་ཁུར་དང་འཁྲིལ་ཏེ་གི་སྦེ་ལགས། ཏེ་འགན་ཁུར་དང་འགན་འཁྲི་འབག་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས།